ཡ་སྐུ་གཟུགས་བཟང་པོ་ག་ར་ལུ། ཏེ་ད་རིས་འབད་བ་ཅིན་ང་ནཱ་དར་དཀར་ནང་ལྷོད་དེ་ཡོད། ཏེ་དར་དཀར་ནང་ལུ་ང་གིས་ཅ་ག་ཅིག་མཐོང་སྟེ་ཡོད་ཟེར་བ་ཅིན་ཨེ་ཤི་ཡན་བཱརཌ་ཨའུཊ་ལེཊ་མཐོང་སྟེ་ཡོད། ཏེ་ཨ་ནི་འདི་འུགཔ་ཨིན། བྱ་འུགཔ། ཏེ་བྱ་འུགཔ་རྣམ་པ་ལེ་ཤ་ཡོད་མི་གི་གྲས་ལས་ཏེ་ཁོ་འདི་ཨ་ཙི་ཅིག་ཆུང་ཀུ་སྦེ་ཡོདཔ་ཨིན། ཏེ་འཇའ་ཆི་ཆི་ཡོད་པའི་གུ། ཏེ་ང་བཅས་འབྲུག་པའི་གི་མི་མང་ཤོས་ཅིག་དང་ཏེ་འཛམ་གླིང་རྒྱལ་ཁབ་གཞན་ཁ་ལས་ཕར་ཡང་ཏེ་བྱ་འུགཔ་འདི་ལྟས་ངན་སྦེ་བརྩིཝ་ཨིན་པས། ཏེ་བྱ་འུགཔ་འདི་གནམ་མེད་ས་མེད་བེཌ་ཨོ་མེན་སྦེ་བརྩིཝ་ཨིན་པས། དེ་འབདཝ་ད་ལུ་ད་ཨ་ནི་རྣམ་རྟོག་འདི་གནམ་མེད་ས་མེད་སྐྱེ་ནི་མི་འོང་ཟེར་ཞུ་ནི་ཨིན། ཏེ་ཨ་ནི་བྱ་འུགཔ་འདི་ཡང་གནམ་མེད་ས་མེད་འཇའ་ཆི་ཆི་ཡོད་པའི་གུ། ཏེ་ཁོ་ཆུང་ཀུ་སྦེ་ཡོདཔ་ཨིན། ཏེ་ཀོ་ལར་ཨའུ་ལེཊ་ཟེར་མི་ཅིག་ཡོད། ཨ་ནི་དང་ཨ་ཙི་འདྲ་སུ་ཅིག་ཡོད། དེ་འབདཝ་ད་ཁོ་འདི་མང་ཤོས་ཅིག་ར་ཉིན་མ་མཐོང་ཚུགསཔ་ཨིན། ཏེ་ང་གིས་གློག་བརྙན་ཐུང་ཀུ་ཅིག་བཟོ་སྟེ་ཡོད། ག་ར་གིས་གཟིགས་བཀའ་དྲིན་བསྐྱང་གནང་། ལགས་བཀའ་དྲིན་ཆེ།